ལགས་སོ། ད་ང་བཅས་ཀྱི་སྐྱབས་མགོན་དཔལ་འབྲུག་པ་རིན་པོ་ཆེ་ཏེ་ད་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་གྱི་མཛད་རྣམ་རྒྱ་མཚོ་སྙིང་པོ་བཤད་པའི་གི་ནང་གསེས་ད་བར་མའི་གི་གླེང་གཞི་སྐུ་གོང་མ་ཀུན་མཁྱེན་པདྨ་དཀར་པོ་གི་ཏེ་མཛད་རྣམ་འདི་ཨ་ཙི་ཙི་ཏེ་ད་ང་རའི་གི་ཁ་ཐུག་ལས་རྒྱས་སུ་ཅིག་སྦེ་ཏེ་ད་མར་བཤད་པའི་གི་བཤད་དེ་ཕུལ་ཁུངས་ཨིན་ལགས། ད་ཏེ་ང་བཅས་ར་ཏེ་ད་ཁ་ཙ་ཞུ་དོ་བཟུམ་སྦེ་ར་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཟེར་མི་འདི་ཏེ་འགྲོ་མགོན་གཙང་པ་རྒྱ་རས་སྐུ་དངོས་རྒྱ་རས་ཀྱི་པཎ་ཆེན་ནཱ་རོ་ཏ་པ་གི་ཐུགས་ཡེ་ཤེས་གཉིས་སུ་མེད་པའི་གི་རང་གཟུགས་ཨིན་པས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་འབྲུག་པ་བཀའ་བརྒྱུད་པའི་གི་ཕྱོགས་འདི་ལུ་ད་ཁོང་དང་འདྲ་བའི་གི་བཀའ་དྲིན་བཤད་སྒྲུབ་ག་ཅི་གི་ཐད་ལས་འབད་ས་ཅིག་རུང་ཏེ་ཕུ་གཏུགས་ས་འདི་ཏེ་ད་ང་བཅས་ར་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ལུ་ཐུགཔ་ཨིན་ཟེར་ཞུ་ནི། ཏེ་དེ་ལས་བརྟེན་ཏེ་གིས་སྦེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་མཛད་རྣམ་འདི་ཚུ་ཡང་ད་ཨ་ཙི་ཙི་ཏེ་ང་བཅས་ཀྱིས་ཤེས་དགོཔ་ཁག་ཆེ་ལགས། དེ་འབད་ནི་འདི་གིས་ད་ཁ་ཙ་གི་འཕྲོ་མཐུད་ཏེ་ཁ་ཙ་ཁོང་དགུང་ལོ་ཏེ་16བཞེས་པའི་གི་སྐབས་འདི་ལུ་དེ་ལས་ཏེ་ཁོ་རའི་གི་རྩ་བའི་བླམ་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཡང་དགོངས་པ་རྫོགས། དེ་ལས་སྦེ་དེའི་སྐབས་ཀརྨ་པ་སྐུ་ཕྲེང་བརྒྱད་པ་ཏེ་ད་མི་བསྐྱོད་རྡོ་རྗེ་ཨིན་པས། ཏེ་ཁོང་མར་བྱ་ཡུལ་ལུ་བྱོན་ཏེ་གིས་སྦེ་ཏེ་བསྙེན་པར་རྫོགས་དགོ་པས། ཏེ་བྱ་ཡུལ་གྱི་རྒྱལ་པོ་གིས་ཏེ་བཀའ་གནང་སྟེ་འབདཝ་ད་ལུ་དེ་ལས་ཏེ་བྱ་ཡུལ་རྒྱལ་པོ་དེའི་སྐབས་སུ་ལུ་མི་དབང་མཚོ་སྐྱེས་རྡོ་རྗེ་ཟེར་མི་འདི་ཨིན་མས་ལགས། ཏེ་ཁོང་གིས་ད་ལྟོ་ང་ལོ་16བརྒལ་ཏེ་མ་ལོན། ཏེ་ཨ་ཙི་ཙི་བསྙེན་པར་རྫོགས་ནི་གི་དུས་ཚོད་མ་རན་ཟེར་ཏེ་ཞུ་སྟེ་གིས་སྦེ་ཏེ་ད་ནཱ་ལས་མར་སྦེ་ཏེ་འབད་ཞིནམ་ལས་ཏེ་ད་ཕྱག་དཔེ་གཟིགས་པར་བྱོན་ནི་སྦེ། ཏེ་ཕྱག་དཔེ་གཟིགས་པར་བྱོན་ནི་གི་ད་བཤད་གྲྭ་ཁག་ལེ་ཤ་ཡོད་པའི་གི་ནང་ལས་ག་ཏེ་དྲག་ག་ཟེར་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་སྐུ་གདུང་རིན་པོ་ཆེ་གི་སྐུ་མདུན་ལུ་ཏེ་གསན་རིག་ཕུལ་ཏེ་གིས་འབདཝ་ད་ལུ་ཏེ་ཡར་གཙང་ལུ་ཏེ་གསེར་མདོག་ཅན་གྱི་དགོན་པ་ཟེར་པཎ་ཆེན་ཤཱཀྱ་མཆོག་ལྡན་གྱི་ཏེ་དགོན་པ་ལུ་ཏེ་བབས་ཅི་ཟེར་མས། ཏེ་ཨིན་རུང་དེའི་སྐབས་ལུ་ཏེ་ད་ཕར་བཤད་གྲྭ་ནང་ལུ་སློབ་གཉེར་མཛད་པར་བྱོན་ནི་གི་དུས་ཚོད་ཅིག་མ་ཐོབ་ཟེར་ཕར་གདན་ས་སྤོས་སྐྱ་གི་ཞིག་གསོ་འབད་ནི། དེ་བཟུམ་སྦེ་ང་བཅས་ར་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་ད་ཕྱི་རྟེན་སྐུ་གདུང་གི་གསེར་བུམ་རིན་པོ་ཆེ་བཞེངས་ནི། ད་གསེར་བུམ་བཞེངས་ནི་ལ་སོགས་པ་དེ་དག་ཐམས་ཅད་དེ་གི་རབ་གནས་མཛད་ནི་ག་ཡང་གཅིག་ཁར་ཕོག་སྟེ་གིས་སྦེ་ཏེ་ད་སྐབས་མ་ཤར་བར་བཞུགས་ཅི་གི་བར་ན་ཀོ་ལུ་ཏེ་ད་ད་རུང་བྱ་ཡུལ་ལས་ཡར་དེ་ལས་ཏེ་ང་བཅས་ར་ག་ཅི་ལོ་མར་ལས་ཏེ་བྱ་ཡུལ་རྒྱལ་པོ་གིས་ཡར་འབོ་མི་ཏེ་བཀའ་གནང་སྟེ་གིས་སྦེ་ཏེ་མར་བྱ་ཡུལ་ལུ་བྱོན་དགོ་པས། ཏེ་མར་བཞུགསཔ་ད་ལུ་ཏེ་ཨ་ནཱ་ལས་ཏེ་ད་ཡོངས་འཛིན་ངག་གི་དབང་ཕྱུག་གི་ཞབས་ས་ལས་ཏེ་ཕྱག་དབང་ཞུ་བའི་སྐབས་འདི་ལུ་ཏེ་ད་ད་རེས་ཏེ་ནཱ་ལས་མར་ཁྱོད་ནཱ་ལས་མར་འགྱོ་སྟེ་གིས་སྦེ་ཏེ་ད་མར་ཏེ་ཀརྨ་པ་ཏེ་མར་བྱོན་ཏེ་གིས་ཨ་ནི་སྦེ་འདུག། དེ་ལས་ཀརྨ་པ་དང་གཅིག་ཁར་ཞལ་མཇལ་ཏེ་སྡོམ་པ་འདི་ཚུ་ཏེ་ད་ཞུ་འགྱོ་ཅིག་འབད་བ་ཅིན་ཏེ་ཧེ་མ་ལས་ར་ཨ་ཙི་ཙི་ཁོང་ད་ཐུགས་མ་མཐུན་པ་ཡོདཔ་མས། ཏེ་དམ་ཚིག་ལུ་སེལ་ཞུགས་པའི་གི་ལོ་རྒྱུས་འདི་ཚུ་ད་དེ་ཚུ་གནམ་མེད་ས་མེད་ལོ་རྒྱུས་སླབ་དགོཔ་མིན་ནུག་ལགས། ད་ཨ་ནི་སྦེ་འབད་ནི་འདི་གིས་དེ་ལས་ཏེ་མར་བྱ་ཡུལ་རྒྱལ་པོ་གིས་དེ་ལས་ཏེ་ད་ག་ཅི་ལོ་ཀརྨ་པ་ལས་ཏེ་ད་སྡོམ་པ་འདི་ཁོ་ལས་ཞུ་དགོ་པས། ཏེ་དེ་སྦེ་འདི་འབད་ས་ཅིག་རུང་ཀུན་མཁྱེན་རིན་པོ་ཆེ་གིས་ཏེ་སྡོམ་པ་འདི་ཚུ་ཏེ་མ་བཞེས་ཟེར་མས། དེ་ཡང་ཏེ་ད་གཙོ་བོ་ང་བཅས་ར་གདན་ས་ར་ལུང་གི་ཁ་ཐུག་ལུ་ཨ་ཙི་ཙི་སྟབས་མ་བདེཝ་ཡོདཔ་ལས་ཏེ་གཙོ་བོ་རྗེ་ཀརྨ་པ་ཁོ་ར་འདི་ཏེ་འཕགས་པ་སྤྱན་རས་གཟིགས་སྐུ་དངོས་ཨིན་པས། དེ་འབད་ནི་འདི་གིས་ད་དུས་ཚོད་ཀྱི་སྤྲོས་པ་ད་ལྟོ་མ་དགོ་པས་ཅིག་སྨོ་ལགས། ད་ཀུན་མཁྱེན་རིན་པོ་ཆེ་ཏེ་དགེ་སློང་དང་དགེ་ཚུལ་དང་དགེ་སློང་གི་སྡོམ་པ་འདི་སྟབས་གཅིག་སྦེ་ཏེ་ད་ཆིག་རྫོགས་སུ་བསྙེན་པར་རྫོགས་རྫོགསཔ་ཨིན་པས། ཏེ་ད་ཨ་ནི་ཏེ་ག་ལས་བསྙེན་པར་རྫོགས་ཅི་ཟེར་བ་ཅིན་ཁོང་ཏེ་དགུང་ལོ་17བཞེསཔ་ད་ལུ་ཏེ་ད་ཤཱཀྱ་མཆོག་ལྡན་གྱི་པཎ་ཆེན་ཤཱཀྱ་མཆོག་ལྡན་གྱི་དངོས་སློབ་དེ་ལས་བཀྲ་ཤིས་རྣམ་རྒྱལ་མཁན་པོ་བཀྲ་ཤིས་རྣམ་རྒྱལ་སྦེ། དེ་ལས་ཨ་ནི་ལས་སྦེ་ཆོས་ལུང་གི་ཚོགས་པའི་མཁན་པོ་དཀོན་མཆོག་རིན་ཆེན་གྱི་ལས་སློབ། ཏེ་མཁས་གྲུབ་སངས་རྒྱས་ཡེ་ཤེས་ཀྱི་གསང་སྟེ་སྟོན་པ། དེ་ལས་གྲིབ་ཚོད་བཟུང་མི་ཉང་རམས་པ་སྦེ། དེ་ལས་དད་པའི་དགེ་འདུན་ཁ་སྐོང་། ཏེ་དེ་ནང་ལུ་བརྩེ་ཆེན་གྱི་གཞི་སྡེ་བགྲེས་པོ་ཟེར་ཏེ་བླམ་སྦོམ་མས་ལགས། དེ་ཚུ་ཨ་ནི་ད་དད་པའི་དགེ་འདུན་བཅུ་ཚོགས་ཀྱི་དབུས་སུ་ལུ་ཏེ་དགེ་ཚུལ་དང་དགེ་སློང་གི་སྡོམ་པ་འདི་ཚུ་ཏེ་ཆིག་རྫོགས་སུ་ཏེ་ནང་ན་ལས་བཞེས་བཞེསཔ་ཨིན་ཟེར། ད་ཨ་ནི་ཏེ་ད་དགེ་ཚུལ་དང་དགེ་སློང་གི་སྡོམ་པ་འདི་ཚུ་ཏེ་ཆིག་རྫོགས་སུ་བཞེས་འབད་ཚར་ཞིནམ་ལས་དེ་ལས་ཏེ་ང་བཅས་ར་ཡར་མཁན་ཆེན་བཀྲ་ཤིས་རྣམ་རྒྱལ་གྱི་ཞབས་ས་ལས་སོ་ཐར་གྱི་མདོ་འདུལ་བ་མདོ་རྩ་བ་འདི་ཚུ་གསན། དེ་བཟུམ་སྦེ་རབ་འབྱམས་དཀོན་མཆོག་རིན་ཆེན་ལས་མངོན་པ་དབུ་མ་ཕར་ཕྱིན་འདི་ཚུ་རིམ་པ་བཞིན་དུ་སྦེ་གསན། གསེར་མདོག་ཅན་གྱི་མཁས་པ་ལྕང་ར་བ་བློ་གྲོས་བཟང་པོ་ཟེར་མི་འདི་ལས་བློ་གྲོས་བཟང་པོ་ཟེར་མི་འདི་དང་དེ་ལས་ཉང་རམས་པ་ཟེར་མི་འདི་ད་ཁོང་གི་ཁ་ཐུག་ལས་ཏེ་བློ་རིག་རྟགས་རིགས་རྣམ་འགྲེལ་འདི་ཚུ་ཚད་མ་གི་སྐོར་འདི་ཚུ་གསན། འབྲུག་པ་ལོ་ཙཱ་བ་ངག་དབང་གྲགས་པའི་གི་ཞབས་ས་ལས་དེ་ལས་སུམ་རྟགས་སྙན་ངག་སྒྲ་གཞུང་ཀ་ལཱ་པ་སྡེབ་སྦྱོར་རིན་ཆེན་འབྱུང་གནས་དེ་ལས་མངོན་བརྗོད་ལ་སོགས་པ་དེ་ཚུ་ཡང་ཏེ་གསན་ཡི་ཟེར་མས། དེ་བཟུམ་སྦེ་ཏེ་བྲག་ཕུག་པ་རྩིས་པ་ཆེན་པོ་ཟེར་མི་འདི་གི་རྩིས་པ་ཆེན་པོ་དཔལ་མགོན་འཕྲིན་ལས་ཟེར་མི་འདི་གི་ཞབས་ས་ལས་ཏེ་དུས་འཁོར་གྱི་རྩིས་ཀྱི་སྐོར་འདི་ཚུ་གསན། དེ་ལས་ཡོངས་འཛིན་ངག་གི་དབང་ཕྱུག་ཏེ་ང་བཅས་ར་འབྲུག་པ་བཀའ་བརྒྱུད་པའི་གི་ད་ ཡོད་ན་མེན་ན་དེ་ཚུ་ཡང་ཏེ་ད་དེའི་སྐབས་ལུ་ར་ལུང་གི་བླ་ཆེན་ཏེ་ད་ཡོངས་འཛིན་ངག་གི་དབང་ཕྱུག་ཀུན་སྤངས་ཤེས་རབ་རྒྱ་མཚོ་མཐུ་སྟོབས་ལྡན་པ་ཡོན་ཏན་ཡེ་ཤེས་ཟེར་ང་བཅས་མགོན་མེད་ཀྱི་བླ་བརྒྱུད་ནང་ལུ་ཡོདཔ་སྨོ། མཐུ་སྟོབས་ལྡན་པ་ཡོན་ཏན་ཡེ་ཤེས་ཞབས་ཟེར། དེ་བཟུམ་སྦེ་ཏེ་སྔགས་འཆང་མཐུ་ཆེན་ཆོས་ཀྱི་མགོན་པོ། ཏེ་ད་ཨ་ནི་འདི་ཚུ་གི་ཞབས་ས་ལས་ཏེ་ང་བཅས་ར་འབྲུག་ལུགས་ཀྱི་གདམས་སྐོར་འདི་ཚུ་ཏེ་ད་གསན་པ་ཙམ་གོ་ལོ་ཐོས་ལོ་ཙམ་སྦེ་མ་བཞག་པར་གསན་བསམ་སྒོམ་པ་མཐར་ཕྱིན་སྦེ་མཛད་དེ་གི་སྦེ་ད་ཨ་ནི་ལས་ཡོངས་རྫོགས་བསྟན་པའི་གི་བདག་པོ་ལུ་ཏེ་ད་མངའ་དབང་བསྒྱུར་ཡི་ཟེར་མས་པ་ལགས། དེ་ལས་ཨ་ནི་ལས་སྦེ་འབད་ཞིནམ་ལས་ཏེ་ད་དཔལ་འཁོར་ལོ་སྡོམ་པའི་གི་རྒྱུད་ལས་བྱུང་ཡི་གི་གནས་ང་བཅས་ར་ཡར་ཏེ་ཧི་མ་ལ་ཡའི་ནགས་ཚལ་ཉེ་ཡི་མཚན་ཐོག་ཏེ་བོད་ཟེར་བཤད་པའི་གི་ནགས་ཚལ་ལུ་ཏེ་ད་རྩྭ་མཆོག་རང་བྱུང་གི་ཏེ་སྐྱེ་གནས་ཨིན་པའི་རྒྱུ་མཚན་གྱིས་ཏེ་རྩྭ་མཆོག་ཟེར་སླབ་མས། རྩྭ་གོང་ཟེར་སླབ་མས། ཏེ་ཅིག་ཅར་ཟེར་སླབ་མས། ད་ཨ་ནི་གྲགས་པའི་གི་ཏེ་ད་ཅིག་ཅར་ཕུག་གི་ཏེ་དེ་ནང་ལུ་ཏེ་ཟླཝ་གཅིག་ཏེ་སྐུ་མཚམས་དམ་པོ་སྦེ་ཏེ་བཞུགས། ད་ཨ་ནཱ་ལུ་ཏེ་དེའི་སྐབས་སུ་ལུ་ཏེ་ཕྱག་ཞུ་མི་ཏེ་ད་རྡོར་འཛིན་ཇོ་བཟང་ལ་སོགས་པའི་གི་ཡོན་བདག་འདི་ཚུ་གིས་ཞབས་ཏོག་ཚད་མེད་སྦེ་ཞུ་སྟེ་གི་སྦེ་ད་ཨ་ནི་གི་སྐུ་མཚམས་གནང་མི་གི་སྐབས་འདི་ནང་ལུ་ཏེ་ད་ཡར་ཙ་རི་ལུ་མས་ལགས། གཡུ་མཚོ་ལུ་འགྲོ་བ་བརྩམས་ཏེ་ཟེར། ཏེ་ད་ཕར་གཡུ་མཚོ་ད་རྡོ་རྗེ་གཡུ་སྒྲོན་མའི་གི་བླ་མཚོ་ཨིན་མས་སྨོ་ལགས། ད་ཨ་ནཱ་ལུ་བྱོན་ནི་འབདཝ་གི་ཕྱི་རུ་ཏེ་ད་སླེབས་པའི་གི་ཨ་ནི་གཡུ་མཚོ་མཇལ་བར་བྱོན་བྱོནམ་མས་ལགས། ད་གཡུ་མཚོ་མཇལ་བར་བྱོན་མི་ཚེ་ཕྱི་རུ་དེ་ལས་ཏེ་མནལ་ལམ་ནང་ལུ་ག་དེ་སྦེ་གཟིགས་ཅི་ཟེར་བ་ཅིན་མནལ་ལམ་ཨ་ནི་སྦེ་གནམ་མེད་ས་མེད་ང་བཅས་འབད་བ་ཅིན་གཉིད་མཐུག་པོ་སྦེ་མེན་པར་ཞིནམ་ད་ཏེ་གནས་དང་འོད་གསལ་འདྲེས་པའི་གི་དེ་ནང་ལུ་ཏེ་རྡོ་རྗེ་གཡུ་སྒྲོན་མ་ཨིན་ཟེར་མི་ཅིག་གནམ་མེད་ས་མེད་ཀྱི་མཛེས་སྡུག་རི་མོ་བྲིས་པ་ལྟ་བུ་ཅིག་བྱོན་ཏེ་གི་སྦེ་ཏེ་ད་དམ་པའི་ཆོས་ཀྱི་གླེགས་བམ་ཅིག་ཀུན་མཁྱེན་རིན་པོ་ཆེ་གི་ཕྱག་ལུ་ཕུལཝ་ཨིན་པས་ཟེར་མས་ལགས། ད་ཨ་ནི་གསང་སྔགས་ཀྱི་རྒྱུད་སྡེ་ཨིན། ད་ཨ་ནི་ཆོས་ཀྱི་བདག་པོ་འདི་ཁྱོད་ཀྱིས་འབད་དགོ་ཟེར་གསུངས་ཏེ་གི་སྦེ་ཏེ་ཀུན་མཁྱེན་རིན་པོ་ཆེ་གནས་གསེབ་ཅིག་ར་ཕར་དེ་ནང་ལུ་ད་ཨ་རྟག་དང་མ་འདྲ་བའི་གི་སྤོས་དཀར་གྱི་དྲི་འདི་ཚུ་ཏེ་དྲི་ཞིམ་ཏོང་ཏོ་སྦེ་ཡོད་མི་འདི་ཀུན་མཁྱེན་རིན་པོ་ཆེ་ཁོ་ར་རྐྱངམ་ཅིག་མེན་མས། དེ་ནང་ཁོ་གི་ཕྱག་ཞུ་མི་འདི་ཚུ་གིས་ཏེ་ཆ་མཉམ་གྱིས་ཏེ་ཚོར་ཡི་ཟེར་མས། ད་ཨ་ནི་ལས་ཏེ་ད་ཏེ་ག་ཅི་ཟེར་མི་འདི་ནང་མནོ་སྦེ་བཞུགས་བཞུགས་པ་ནམ་ལངམ་ཅིག་ར་དེ་ལས་ཏེ་ཌཱ་ཀི་རས་ཆེན་ཟེར་མི་འདི་གིས་རྒྱུད་བརྟག་གཉིས་ཀྱི་དཔེ་ཆ་པོ་ཏི་ཅིག་འབག་སྦེ་ཏེ་ཀུན་མཁྱེན་རིན་པོ་ཆེ་གི་ཞབས་སར་བཅར། དེ་ལས་ཏེ་ཨ་ནི་གི་ལུང་ཏེ་ད་ཅིག་ལྗགས་ལུང་ཅིག་ཞུ་དགོ་པས་ཟེརཝ་ད་ལུ་ཏེ་གནམ་མེད་ས་མེད་ཀྱི་རྟེན་འབྲེལ་ལེགས་པས་ཟེར། ཏེ་ད་ཨ་ནི་ད་རྡོ་རྗེ་གཡུ་སྒྲོན་མའི་གི་ཏེ་ད་ང་བཅས་ར་ལུང་བསྟན་གྱི་བརྡ་འདི་ལུ་ཏེ་དགོངས་ཏེ་གི་སྦེ་ཏེ་ཕྲང་ཕྲང་ར་ཏེ་ལུང་འདི་ཚུ་ཡང་ཕུལ། ད་ཨ་ནི་སྦེ་འབདཝ་ལས་བརྟེན་ཏེ་གི་སྦེ་ལོ་ཕྱིས་སུ་ཏེ་ང་བཅས་ཀུན་མཁྱེན་རིན་པོ་ཆེ་རྒྱུད་སྡེ་ཐམས་ཅད་ལུ་ཏེ་ཕྱིན་ཅི་མ་ལོག་པ་ཏེ་མཁྱེན་རབ་ཀྱི་རྩལ་རྒྱས་ཏེ་གི་སྦེ་ཏེ་གསང་སྔགས་ཀྱི་རྒྱུད་སྡེ་འདི་ཚུ་ལུ་ཐོགས་པ་མེད་པ་བྱུང་མི་འདི་ཏེ་དེ་ལས་བརྟེན་ཏེ་གི་ཨིན་མས་ཟེར་མས་པ་ལགས། ད་ནཱ་ལས་མར་ད་ལེ་ཤ་འདུག་ལགས། བདུད་མགོན་སེང་གེ་གདོང་ཅན་ལ་སོགས་པ་གིས་ཏེ་ད་ཞལ་གཟིགས་གཟིགསཔ་ཏེ་ད་ཁོ་ར་གི་ཉམས་སྣང་ད་ཉམས་སྣང་ལེ་ཤ་ཡོད་པའི་ནང་ལས་ཏེ་ཆ་མཉམ་ར་ཚུར་མདོར་བསྡུ་བ་ཅིན་ཏེ་ད་ངོ་མཚར་བའི་རྟགས་བརྒྱད་དང་ཏེ་ད་སྨོན་ལམ་བརྡ་དོན་བཞི་ཟེར་ཏེ་ཨ་ནཱ་ལུ་འདུག་ཨིན་ལགས། ད་དེ་ཚུ་ཀུན་མཁྱེན་རིན་པོ་ཆེ་ཁོ་ར་གིས་ག་ཅི་ལོ་དེ་ལས་ཏེ་མགུར་མ་སྦེ་ཏེ་གནང་སྟེ་གི་ཡོད་སྨོ་ཤིག་ལགས། ཏེ་ད་གང་ལྟར་ཡང་ཏེ་ཀུན་མཁྱེན་རིན་པོ་ཆེ་ཁོ་ར་གིས་ཏེ་ད་རྣམ་ཐར་ཀུན་ཏུ་བཟང་པོའི་གི་ཟློས་གར་ནང་ལུ་གསུངས་དོ་བཟུམ་སྦེ་ཏེ་ད་ང་བཅས་ཀྱི་མདོ་སྔགས་རིག་གནས་དང་བཅས་པ་ཆ་མཉམ་ཏེ་མཁྱེན་གསན་པ་ཙམ་ཅིག་གིས་གཟིགས་པ་ཙམ་ཅིག་གིས་ཐུགས་སུ་ཆུད་དེ་གི་སྦེ་གཞན་དང་མ་འདྲ་གི་ཏེ་ད་མཁས་པ་ཆེན་པོ་ཏེ་པཎྜི་ཏ་ཆེན་པོ་འབད་ནི་དེ་གིས་མཚན་ཀུན་མཁྱེན་ཟེར་ཏེ་དེ་ལས་བརྟེན་ཏེ་གི་སྦེ་ཏེ་བྱུང་ནུག་ཟེར་ཞུ་ནི། ད་ཁོ་ར་གི་ནང་ན་ལུ་སྡོམ་པ་བཞེས་པའི་གི་ལོ་རྒྱུས་འདི་ཚུ་ཏེ་ཁོ་རའི་གི་རྣམ་ཐར་ཀུན་ཏུ་བཟང་པོའི་ཟློས་གར་ནང་ལུ་ཏེ་ག་དེ་སྦེ་གསུངས་ཏེ་གི་བཞག་ནུག་ཟེར་བ་ཅིན་དེ་ལས་ཏེ་ཚངས་པ་སྤྱོད་ལ་འདི་ན་མི་ཆེན་ལུགས། འདོད་དགོངས་སྙིང་པོ་ཅན་ན་མི་མཐུན་ཕྱོགས། ཤེས་ནས་ཞེན་ལོག་ཟད་པ་བྲལ་བ་ཡི། བཅས་པའི་ཚུལ་ལས་ནམ་ཡང་མི་འགོང་བ་ཟེར། ཏེ་ད་སྡོམ་པ་འདི་ཞུ་ཚར་ཞིནམ་ལས་ཏེ་རང་བཞིན་གྱི་ཁ་ན་མ་ཐོ་བ་དང་བཅས་པའི་ཁ་ན་མ་ཐོ་བ་ལྷག་པར་དུ་ཏེ་ང་བཅས་ཀྱི་འདུལ་གཞུང་ལས་ཏེ་བཤད་པའི་གི་ཏེ་དེ་ཚུ་ཏེ་ད་སྤྱིར་བཏང་གི་ང་བཅས་ཀུན་མཁྱེན་རིན་པོ་ཆེ་ཟེར་མི་འདི་གི་ཏེ་རྒྱ་བོད་ཧོར་གསུམ་གྱི་བླ་མ་ཨིན་མས། ཏེ་ཁོང་གནམ་མེད་ས་མེད་ཀྱི་བླ་མ་ཆེན་པོ་ཨིན་མས་སྨོ་ལགས། ཨིན་རུང་ར་ད་ཚུལ་ཁྲིམས་ཀྱི་དབང་དུ་བཏང་སྟེ་གི་སྦེ་ཏེ་དེ་ལས་ཞེན་ལོག་གི་ཏེ་ཐུགས་རྒྱུད་བསྐུལ་ཏེ་གི་སྦེ་ཏེ་ད་བཅས་པའི་གི་ཚེམས་ལས་ནམ་ཡང་མ་འགོང་ཟེར། ཨིན་ས་ཅི་རུང་འོན་ཀྱང་སྙིང་རྗེའི་གཞན་དབང་ཅན་ཡིན་པས། རང་ཤ་སྟེར་ལའང་གུད་ན་གཞན་ཕན་ལ། ཅི་ཡང་དགའ་བའི་སྐབས་བྲལ་འདི་ཡི་ཤོང་། འདི་ལོ་ཡི་ཤོང་། ནམ་མཁའི་ཕ་མཐའ་མིན་པ་ག་ལ་ཡོད་ཟེར། ཨིན་རུང་ཕར་སེམས་ཅན་གཞན་གྱི་དོན་ལུ་སྤྱོད་དགོ་པའི་སྐབས་འདི་ལུ་ཏེ་གཞན་དོན་བྱུང་ན་ལུས་ངག་མི་དགེ་བདུན། སྣང་ཡང་དཀའ་བའི་དོན་ལ་དགེ་བ་ཡིན་ཟེར་གསུངས་དོ་བཟུམ་སྦེ་ཏེ་ཨ་ཙི་རེ་ཏེ་དེ་སྦེ་མཛད་དགོ་པའི་ཐོན་མས་ཟེར། ད་དེ་ཚུ་ཏེ་ཡང་བྱང་ཆུབ་སེམས་དཔའ་གི་ཏེ་ད་ང་བཅས་ར་མཛད་པ་ཏེ་སྟོན་མི་གི་སྐབས་ལུ་དེ་ལས་ཏེ་སྙིང་རྗེ་གི་གཞན་དབང་ཅན་དུ་གྱུར་ཏེ་གི་སྦེ་རང་གི་ཤ་ཏེ་སྟེར་བ་ལའང་ཏེ་ད་ཞུམ་པ་མེད་པར་གུད་གཞན་ཕན་གྱི་ད་ཕྱག་ལཱ་མཛད་ནི་གུ་དེ་སྦེ་ཐོགས་པ་ཅིན་ཏེ་ང་བཅས་ར་བྱང་ཆུབ་སེམས་དཔའི་གི་ཐུགས་ཟེར་མི་འདི་དཔེར་ན་ལུ་ཏེ་ནམ་མཁའ་དང་འདྲ་བོ་སྦེ་ཨིན་ཟེར། ཨ་ནི་འབད་ནི་འདི་གིས་ང་བཅས་ར་ཏེ་མ་བཅས་པའི་གི་ཚུལ་ཁྲིམས་སོ་སོ་སྡོམ་པ་རྐྱངམ་གཅིག་གི་དབང་དུ་བཏང་ནི་འབད་ས་ཅི་རུང་དེ་ལས་ཡང་གཞན་ཕན་གྱི་གོ་སྐབས་འཕྲད་འཕྲད་སྐབས་སུ་སྐབས་མེད་པ་ལགས། ང་འདུལ་བ་ལས་དེ་མི་བཏུབ་ལོ་དེ་འབད་མི་ཆོག་ལོ་ཟེར། ད་ཨ་ནི་ ཏེ་ཕར་གཞན་གྱི་སྐབས་དང་སྐབས་དང་བསྟུན་ཏེ་གི་སྦེ་སྐབས་དང་སྐབས་སུ་ཏེ་གཞན་དོན་ཏེ་སྟོབས་པོ་ཆེ་རླབས་པོ་ཆེ་འབྱུང་ནི་གི་སྐབས་དང་སྐབས་སུ་མ་གཏོགས་ཅིག་པོ་ཏེ་གཞན་ཏེ་ཚུལ་ཁྲིམས་ཀྱི་བཅས་པའི་གི་མཚམས་ལས་ནམ་ཡང་མ་འདས་ཟེར་མས་པ་ལགས། དེ་བཟུམ་སྦེ་ང་བཅས་ར་ཏེ་ནཱ་ལས་མར་རིམ་པ་བཞིན་དུ་སྤྱིར་བཏང་གི་ང་བཅས་ར་ཐ་སྙད་ཟེར་མི་འདི་ཏེ་ད་རྗེ་བཙུན་མི་ལ་རས་པ་གིས་གསུངས་དོ་བཟུམ་སྦེ་ཨིན་པས། ཡ་དགུང་སྔོན་ནམ་མཁའི་དབྱིངས་ཤེད་ན། དཔལ་རྫོགས་པའི་སངས་རྒྱས་ཞལ་འཛིན་མཁན། ཐ་སྙད་ཀྱི་བསླུ་བྲིད་དྲང་དོན་གྱི་བསླུ་བྲིད་གསུང་གསུངས་ནས། ངེས་པའི་དོན་ལ་རྟོགས་དུས་མིན་ཟེར། ཏེ་དྲང་དོན་ཐ་སྙད་ཀྱི་ད་ཟེར་མི་འདི་ཚུ་ཏེ་དཔེར་ན་ལུ་སྨིག་རྒྱུ་གི་ཆུ་བཟུམ་ཅིག་ར་ཨིན་མས། ཨིན་རུང་ཏེ་ང་བཅས་ར་གདུལ་བྱ་དེ་དག་ཐམས་ཅད་ཏེ་གང་ལ་མོས་པ་དེ་རྗེས་སུ་བཟུང་ནི་གི་ཆེད་དུ་ལུ་ཏེ་ཐ་སྙད་ཀློག་པ་ཆུ་འདོད་སྨིག་རྒྱུའི་རྗེས། རྙེད་ལྟར་མཐོང་ནས་སྙིང་པོའི་དོན་བཙལ་ཡས། ཅི་ཤེས་ཀུན་ལ་མཁས་ནས་རྟོག་གེ་བ། ཡུན་རིང་ངེས་ཅན་རྣམས་ཀྱིས་མཁྱེན་པ་ལྟུང་ཟེར། སྤྱིར་བཏང་གི་ཐ་སྙད་སྦྱང་ནི་ལུ་གནམ་མེད་ས་མེད་སྤྲོ་བ་མེད་ཟེར་མས། ཐ་སྙད་ཟེར་མི་འདི་ཏེ་ང་བཅས་ར་སྨིག་རྒྱུ་གི་ཆུ་ལུ་ཏེ་ད་དེམ་འབད་དོ་བཟུམ་ཅིག་ཨིན་པས། དེ་འབད་ནི་འདི་གིས་ཏེ་ད་སྙིང་པོ་གི་དོན་བཙལ་ཏེ་གི་སྦེ་ཏེ་ད་ཅི་ཤེས་པ་ཅིན་ཀུན་གྲོལ་བ་ཟེར་སྨོ། ཀུན་ཤེས་གཅིག་ཏུ་དུ་མེན་པ་ཅིན་ད་ཅི་ཤེས་ཀུན་གྲོལ་མཛད་ནི་གི་ཏེ་ཐུགས་རྗེ་གནང་སྟེ་གི་སྦེ་ཏེ་ཨ་ནི་སྦེ་ཏེ་ཅིག་ཕྱག་དཔེ་འདི་ཚུ་གཟིགས་པའི་གི་སྐབས་ལུ་ལོ་ལོ་སྦེ་ཐིབས་ཏེ་གི་སྦེ་ཏེ་ཡུན་རིང་ངེས་ཅན་རྣམས་ཀྱིས་མཁྱེན་པ་ལྟུང་ཟེར། ཏེ་སྦྱང་མི་གི་དཔེ་ཆ་སྦྱང་མི་འདི་ཚུ་བ་ཏེ་ད་གོ་བ་དེ་ཚུ་ག་ཅི་གི་ཐད་ལས་འབད་ས་ཅི་རུང་ཐུགས་བབ་ཆེ་ཏོག་ཏོ་སྦེ་འོང་ཡི་ཟེར་ལོ་རྒྱུས་མས། ཨིན་རུང་ཏེ་ཐ་སྙད་འདི་ཏེ་གཞན་གདུལ་བྱ་རྗེས་སུ་འཛིན་པ་ལུ་ཏེ་མེད་ཐབས་མེདཔ་ཅིག། ཧེ་མ་ཏེ་སྐུ་གོང་མ་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐབས་འདི་ལུ་ཐ་ན་མགར་ས་ནང་ལུ་ཕེབས་ཏེ་གི་སྦེ་ཏེ་མགརཝ་གི་ཐོཝ་གུ་ལུ་ཡང་ཏེ་སྨོན་ལམ་ཕྱག་བཟུང་སྟེ་གི་སྨོན་ལམ་བཏབ། མ་འོངས་པ་ན་དེ་དང་དེ་ལྟ་བུ་ལས་མཁས་ཏེ་གི་སྦེ་སེམས་ཅན་གྱི་དོན་བྱེད་པར་ཤོག་ཅིག་ཟེར་སྨོན་ལམ་བཏབ་དགོ། རྟེན་འབྲེལ་འགྲིག་པ་ཡིན་ཟེར་གསུངས་དོ་བཟུམ་སྦེ་ཏེ་ད་ང་བཅས་ར་གདུལ་བྱ་རྗེས་སུ་བཟུང་ནི་གི་ཆེད་དུ་ལུ་ཏེ་ནཱ་ལས་མར་ཐ་སྙད་ཀྱི་རིག་པ་འདི་ཚུ་ཡང་ཏེ་སྦྱངས་པ་མཛད་ཅི་ཟེར། ཏེ་སྙན་ངག་མངོན་བརྗོད་སྡེབ་སྦྱོར་ཟློས་གར་དང་། རྩིས་བཟོ་གསོ་བ་སྒྲ་དང་གཏན་ཚིགས་རིགས། སྐྱེ་བ་འདྲིས་པས་དེ་དག་སད་པ་བཞིན། མཐོང་བའི་མོད་ལ་དེ་ཡི་བློ་དང་འཐམ་ཟེར། དེ་ཚུ་ཚར་གཅིག་ཏེ་གཟིགསཔ་ཅིག་གིས་ཏེ་བཏུབ་དོ་མས་ཨིན་མས། ང་བཅས་བཟུམ་སྦེ་ཏེ་ད་ལོ་གཅིག་ར་ལྟ་ལྟ་ཡི་ལྟ་ཡི་ར་ཏེ་ཚར་གཅིག་བ་ཚར་གཅིག་དྲག་སྦེ་མེན་པ་ཅིན་ན་ཚར་གཅིག་བ་ཚར་གཅིག་སྐྱོ་བོ་སྦེ་ཏེ་དེ་སྦེ་མེན། དེ་སྦེ་མེན་པ་ཅིན་ད་ཏེ་ཀུན་མཁྱེན་རིན་པོ་ཆེ་གིས་ད་སྐྱེ་བ་སྔ་མ་ལས་སྐྱེ་བ་མང་པོ་གི་ཏེ་བར་དུ་ལུ་ཏེ་ད་པཎྜི་ཏ་ཡི་སྐྱེ་བ་ཏེ་བཞེས་ཏེ་གི་ཏེ་བཞུགས་མི་ཅིག་ཨིནམ་ལས་བརྟེན་ཏེ་གི་ད་རེས་ང་བཅས་ལུ་སློབ་པའི་གི་ཚུལ་ཙམ་ཅིག་གིས་སྟོན་མི་དགོ་པས། ཨ་ནི་འབད་ནི་འདི་གིས་ཏེ་ང་བཅས་ར་ཐ་སྙད་ཀྱི་ཏེ་རྩིས་བཟོ་གསོ་བ་སྒྲ་གཏན་ཚིགས་ཟློས་སྙན་ངག་མངོན་བརྗོད་ཟློས་གར་ཟེར་མི་འདི་ཚུ་འདི་ཏེ་ཕར་གཟིགསཔ་ཙམ་ཅིག་གིས་མཁྱེན་མི་ཨིན་ཟེར་མས། མཐོང་བའི་མོད་ལ་དེ་ཡི་བློ་དང་འཐམ་ཟེར། འཇམ་མགོན་ད་ལྷག་པར་དུ་རྗེ་བཙུན་འཇམ་པའི་དབྱངས་ཀྱིས་བྱིན་གྱིས་བརླབས། ཏེ་འཇམ་པའི་དབྱངས་ཀྱིས་བྱིན་གྱིས་བརླབས་ལས་བརྟེན་ཏེ་གི་སྦེ་ཏེ་འཇམ་མགོན་སྙིང་ལ་ཞུགས་པའི་ལན་རེ་ཡང་། ཆོས་ཚུལ་རྒྱ་མཚོ་རྒྱ་མཚོར་འཐུམས་པས་ན། ཨ་ག་ཏ་ཡི་ཆོ་བ་ཆུང་ངུ་ཞིག། ཕུར་བུའི་བློ་ལྡན་ཀུན་གྱི་མགྲིན་གཅིག་དབྱངས་ཟེར། དེ་བ་ལས་ཏེ་ཚར་གཅིག་གཟིགསཔ་ཙམ་ཅིག་གིས་ཏེ་ཕྱག་དཔེ་ག་ཅི་ར་ཨིན་རུང་གཞུང་རིག་གནས་སྔགས་ག་ཅི་ར་ཨིན་རུང་ཏེ་རྗེ་བཙུན་འཇམ་པའི་དབྱངས་ཀྱིས་ཏེ་ད་བྱིན་གྱིས་བརླབས་ལས་བརྟེན་ཏེ་གི་སྦེ་ཆོས་ཚུལ་རྒྱ་མཚོ་རྒྱ་མཚོར་འཐུམས་མི་ཨིན་ཟེར་མས་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དཔེ་བཞག་པ་ཅིན་ཏེ་ད་ཁོ་ང་བཅས་ར་གཞུང་རིག་གནས་དང་བཅས་པ་དམ་པའི་གི་ཆོས་འདི་ཏེ་ད་རྒྱ་མཚོ་བཟུམ་ཅིག་གི་གཟུགས་སུ་བཀོད། ཀུན་མཁྱེན་རིན་པོ་ཆེ་ཁོ་རའི་མཁྱེན་རབ་འདི་ཏེ་དེ་ལས་དྲང་སྲོང་ཨ་ག་ཏ་བཟུམ་ཨ་ག་ཏ་ཡི་གི་ཏེ་ད་ཆོ་བ་ཟེར་བ་ཅིན་ཏེ་ད་ཨ་ནི་ཨ་ག་ཏ་གི་ཏེ་ཁ་ཙ་ཁ་ཉིནམ་ང་ཞུ་བའི་སྨོ། ཆུ་གངྒཱ་འདི་ཁོ་གིས་འཐུང་ད་པས་ཟེར་ཨ་ནི་གི་གཟུགས་སུ་བཀོད་དེ་གི་གསུངས་གསུངསམ་ཨིན་པས་ལགས། ཨ་ག་ཏ་ཡི་ཆོ་བ་ཆུང་ངུ་ཞིག། ཕུར་བུའི་བློ་ལྡན་ཀུན་གྱི་མགྲིན་གཅིག་དབྱངས་ཟེར། ཕུར་བུའི་བློ་ལྡན་ཟེར་བ་ཅིན་ཏེ་ང་བཅས་ར་ལྷ་ཨིན་མས་སྨོ། ཏེ་ད་མཁས་པ་འདི་ཚུ་གིས་ཏེ་ད་ཆ་བཞག་སྟེ་གི་སྦེ་པ་ད་རུང་པཎྜི་ཏ་ཡི་གི་སྐུ་སྐྱེ་ངོ་མ་ར་ཨིན་མས་སྨ་རེ་དེ་ཚུ་འབད་ཟེར་ཏེ་གཟིགསཔ་ཙམ་ཅིག་གིས་མ་མཁྱེནམ་ག་ནི་ཡང་མིན་ནུག་ཟེར། དེ་དང་ཅོག་ར་འཐདཔ་སྦེ་ང་བཅས་ར་ཏེ་ད་འདུལ་བ་མདོ་སྡེ་མངོན་པ་ལ་སོགས་པ་དེ་དག་ཐམས་ཅད་ཀྱང་རིམ་པ་བཞིན་དུ་སྦེ་ཏེ་སྦྱངས་པ་མཛད་དེ་གི་སྦེ་འདུལ་བ་འབུམ་སྡེའི་ཚིག་དོན་ནོར་བུའི་མདོ། དམ་ཆོས་མངོན་པའི་བརྡ་ལ་ལེགས་བདར་ནས། མདོ་སྡེ་བསྟན་འཛིན་བསམ་ཡས་རྒྱལ་མཚན་རྩེར། སྦྱར་ཏེ་གསང་ཆེན་འདོད་དགུ་ལེན་པའི་གཡོ་ཟེར་བ་ལས་ཏེ་ད་ང་བཅས་ཀྱི་མདོ་མཚན་ཉིད་ཐེག་པ་ནང་ལུ་ཏེ་ད་མདོ་སྡེ་སྣོད་གསུམ་ཨིན་པས། འདུལ་བ་འབུམ་སྡེ། འདུལ་བ་འབུམ་སྡེ་གི་ཚིག་དོན་འདི་ཚུ་ཡང་ཆ་མཉམ་ར་ཐུགས་སུ་ཆུད། ཏེ་ཚིག་དོན་འདི་ཚུ་ནོར་བུ་གི་མདོ་ཡི་གཟུགས་སུ་བཀོད། དམ་ཆོས་མངོན་པའི་བརྡ་ལ་ལེགས་བདར་ནས་ཟེར་བ་ལས་མངོན་པའི་གི་སྒོ་ནས་བརྡར་ཤ་བཅད། མདོ་སྡེ་བསྟན་འཛིན་བསམ་ཡས་ཏེ་མདོ་སྡེ་བསྟན་འཛིན་འདི་ཏེ་རྒྱལ་མཚན་གྱི་རྩེ་སྦེ་ཏེ་ད་འདུལ་བ་འདི་ནོར་བུ་གི་གཟུགས་སུ་བཀོད། དམ་ཆོས་མངོན་པ་འདི་ཏེ་ནོར་བུ་འདི་བྱི་དོར་བྱས་པའི་གི་གཟུགས་སུ་བཀོད། ཏེ་མདོ་སྡེ་འདི་ང་མདོ་སྡེ་ཏིང་ངེ་འཛིན་འདི་ཏེ་ང་བཅས་ར་རྒྱལ་མཚན་གྱི་གཟུགས་སུ་བཀོད་པའི་ཤུལ་ལས་ཏེ་ད་ཨ་ནི་ཏེ་ད་རྒྱལ་མཚན་གྱི་ཏོག་གི་ནོར་བུ་བཀལ་བ་ཅིན་ནི་བསམ་པའི་གི་རེ་བ་ཐམས་ཅད་གྲུབ་པས་སྨོ། ཨ་ནི་བཟུམ་སྦེ་ཏེ་ད་དེ་ཚུ་མར་ལས་ཡར་མདོ་མཚན་ཉིད་ཐེག་པའི་གི་སྐོར་འདི་ཚུ་ཨ་ནི་སྦེ་སྦྱང་མི་འདི་ཏེ་གཙོ་བོ་ཡང་གསང་ཆེན་གྱི་འདོད་དགུ་དེ་དག་ཐམས་ཅད་ཏེ་ལེན་པའི་གི་གཡོ་ཨིན་ཟེར། དེ་གིས་ད་ང་བཅས་འབད་བ་ཅིན་སྔོན་འགྲོ་བཟུམ་ཅིག་སྦེ་ཏེ་དེ་སྦེ་སྦྱངས་པ་མཛད་ཅི་ཟེར་ལོ་རྒྱུས་མས་ལགས། ད་དེ་ལས་སྦེ་མར་རིམ་པ་བཞིན་དུ་སྦེ་འབད་ཞིནམ་ལས་ཏེ་ང་བཅས་ར་སྔགས་ལམ་ནང་ལུ་ཏེ་ཞུགས་པའི་སྒང་ལས་ཏེ་དང་པ་ར་ཐབས་བསྐྱེད་པའི་གི་རིམ་པ་མས། དེ་ལས་ཤེས་རབ་རྫོགས་པའི་གི་རིམ་པ་ཨིན་པས། ད་ཨ་ནི་སྦེ་འབདཝ་ད་ལུ་རང་འདོད་ལྷ་གཉན་ལྕགས་རིང་ལྕགས་ཀྱུ་ཡིས། དག་པའི་གཟིགས་མོར་འཆར་ཀའི་གདོང་བཀུག་པས་ཟེར་ཨིན་མས་ལགས། མངོན་པར་འདོད་པ་བྱང་ཆུབ་ཆེན་པོ་ཞེས། ལྔ་པའི་ཉིན་མོ་དཔལ་ལ་རེག་པའི་བརྡ་ཟེར་གོ་ལས་ད་བསྐྱེད་རིམ་མཐར་ཕྱིན་ཏེ་གི་སྦེ།